ལགས་སོ། ད་ནཱ་ལས་ཕར་ང་བཅས་རྩོད་བསྡུར་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ད་དང་པ་ར་ལས་རིམ་གཟིགས་མི་ཡོངས་ལུ་ཏེ་ད་རེས་ཀྱི་ལས་རིམ་ཕུལ་མི་ཆ་ཁྱབ་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། ད་ད་རེས་ཀྱི་ང་བཅས་རྩོད་བསྡུར་གྱི་ལས་རིམ་འདི་ནང་ལུ་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་གློག་ཐོག་རྩོད་གཞི་གི་ཁ་ཐུག་ལས་ཨིན་ཟེར་ཞུ་ནི་ལགས། ད་མ་པ་གློག་ཐོག་རྩོད་གཞི་ཟེར་མི་འདི་ད་ཁ་ཙ་ཁ་ཉིནམ་ང་བཅས་ར་ཏེ་ད་གསར་ཤོག་དང་ཏེ་དེ་ལས་རྒྱང་བསྒྲགས་དང་རྒྱང་མཐོང་གི་ནང་ལས་ཕར་ཡང་ཏེ་འདི་གི་ཁ་ཐུག་ལས་ལོ་རྒྱུས་དུམ་གྲ་རེ་ཏེ་དེ་སྦེ་ཞུ་སྟེ་གིས་སྦེ་ཡོདཔ་ལས་བརྟེན་ག་ར་གིས་མཁྱེན་གསལ་ཆེ། ད་ད་རེས་གནད་དོན་འདི་གསལ་ཏོག་ཏོ་སྦེ་ར་ང་བཅས་ཀྱི་ནང་ལས་མར་ཏེ་ད་ང་བཅས་ར་མངོན་མཐོ་ཁྲིམས་དོན་གྱི་རྩོད་འཛིན་འགོ་དཔོན་སླ་ང་བསྟན་འཛིན། དེ་ལས་དེ་དང་འདྲཝ་སྦེ་ང་བཅས་ར་ཐིམ་ཕུག་རྫོང་ཁག་ཁྲིམས་དོན་གྱི་རྩོད་འཛིན་འགོ་དཔོན་ཚེ་རིང་དབྱངས་སྒྲོན། ད་ཁོང་ར་གཉིས་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། ད་ཁོང་གཉིས་དང་གཅིག་ཁར་ལུ་གློག་ཐོག་རྩོད་གཞི་ཟེར་མི་འདི་ག་དེམ་ཅིག་ལུ་ང་བཅས་ཀྱིས་ཧ་གོ་དགོཔ་ཨིན་ན། དེ་ལས་འདི་ང་བཅས་ར་དྲང་ཁྲིམས་ཀྱི་ས་གོ་ནང་ལུ་འདི་གི་ཞབས་ཏོག་གཞི་བཙུགས་འབད་དགོ་པའི་གི་དོན་དག་ག་ཅི་ཨིན་ན་ཏེ་འདི་ཚུ་ང་བཅས་ག་ར་གིས་མཁྱེན་དགོཔ་ཁག་ཆེ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་རེས་ནཱ་ལས་ཕར་ཏེ་ཁོང་ནཱ་རྩོད་འཛིན་འགོ་དཔོན་གཉིས་དང་གཅིག་ཁར་ལུ་ཏེ་ད་འདི་གི་སྐོར་ལས་ཏེ་གསལ་ཏོག་ཏོ་སྦེ་ཕུལ་ནི་གི་གོ་སྐབས་ལེན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལགས་སོ། ད་ད་རེས་དུས་ཚོད་བཏོན་ཏེ་གིས་སྦེ་ནཱ་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། ད་དང་པ་ང་བཅས་ར་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གི་རྩོད་འཛིན་འགོ་དཔོན་ཚེ་རིང་དབྱངས་སྒྲོན་ལུ་སྦེ་འགོ་བཙུགས་དགོ་ནི་ཨིན་པས། ད་དང་པ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ལྟོ་ཚུན་ཚོད་རྩོད་གཞི་འདི་ཏེ་ག་ཅི་ར་ཨིན་ཏེ་འབད་དེ་འབད་ཟེར་ཅི་རུང་ད་མཐོ་དམན་ཁྲིམས་ཀྱི་འདུན་ས་དྲུང་ཁག་དེ་ལས་རྫོང་ཁག་དེ་ལས་ནཱ་ལས་འབད་དེ་གིས་སྦེ་ང་བཅས་ར་ཡར་ཆེ་མཐོ་དང་ཏེ་དེ་ལས་མངོན་མཐོ་ཚུན་ཚོད་ཀྱི་རིང་ལུ་ཏེ་ད་ག་ཅི་ར་ཨིན་རུང་དང་པ་ང་བཅས་ར་གི་ཁྲིམས་ཀྱི་ས་གོ་ནང་ར་སོང་སྟེ་གིས་སྦེ་ཏེ་རྩོད་གཞི་གི་རིམ་པ་འདི་ཚུ་བཙུགས། ཏེ་དེ་ལས་ནཱ་ལས་སྦེ་ཏེ་ཁྲིམས་ཀྱི་ས་གོ་ནང་ལས་སྦེ་ར་དེ་སྦེ་མཇུག་བསྡུ་སྟེ་གིས་སྦེ་ཏེ་ད་འགྱོ་བའི་གི་ལམ་ལུགས་ཅིག་གཞི་བཙུགས་དེ་སྦེ་འབད་དེ་ཡོད། ད་ད་རེས་གློག་ཐོག་རྩོད་གཞི་ཟེར་མི་འདི་དེ་སྦེ་འགོ་བཙུགས་ཏེ་གིས་སྦེ་འབདཝ་ད་འདི་གཞི་བཙུགས་འབད་དགོ་པའི་གི་དོན་དག་དང་པ་ག་ཅི་ཨིན་ན། ཏེ་འདི་གི་ད་ཁེ་ཕན་དང་འདི་ཚུ་གི་ཐད་ཁར་ལྷོདཔ་ད་གི་ང་བཅས་མཇུག་ལས་ཕར་ཏེ་ང་ར་གིས་དོགས་སེལ་དེ་སྦེ་ཕུལ་གེ། དང་པ་ར་ཨ་ནི་གཞི་བཙུགས་འབད་དགོ་པའི་གི་སྐོར་ལས་ཅིག་གསུང་གནང་ཟེར། ད་དང་པ་ར་ད་རེས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་དང་ངེའི་མཉམ་རོགས་སླ་ང་ད་རེས་ནཱ་ལུ་ད་གློག་ཐོག་རྩོད་གཞི་རིམ་ལུགས་ཀྱི་སྐོར་ལས་ད་འབྲུག་གི་མི་མང་ཡོངས་ག་ར་ལུ་ཏེ་འདི་གི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་ཏེ་ནཱ་ལུ་འབོ་སྟེ་གིས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ང་བཅས་ར་གི་ད་འབྲུག་གི་གཞི་རྩ་དང་བྱ་བའི་སྣོད་བཅུད་གཞི་རྩ་དང་དངུལ་རྩིས་བྱ་བའི་སྣོད་བཅུད་ཀྱི་ད་འཁྲིལ་བ་ཅིན་ཏེ་རྩོད་གཞི་འདི་ཚུ་འདི་ག་ར་ཁྲིམས་ཀྱི་འདུན་ས་མི་ངོ་མ་སྦེ་བཅར་ཏེ་ཕྱེ་དགོཔ་སྦེ་ཡོད་ལགས། ཏེ་ཨིན་ཏེ་ར་འབད་ཟེར་ཅི་རུང་ར་ད་ད་རེས་ནངས་པ་དུས་ཀྱི་འགྱུར་བ་སྨོ་ལགས། དུས་ཀྱི་འགྱུར་བ་དང་དེ་ལས་འཕྲུལ་རིག་གི་གོང་འཕེལ་འགྱོ་མི་དང་བསྟུན་ཏེ་གིས་སྦེ་མངོན་མཐོ་ཁྲིམས་ཀྱི་འདུན་ས་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་དང་དེ་ལས་འབྲུག་མི་གི་མི་སེར་ག་ར་ལུ་ཁྲིམས་སྡེ་གི་ཞབས་ཏོག་ལེན་མི་ག་ར་ལུ་དེ་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་ང་བཅས་ཀྱི་ཁ་ཐུག་ལས་ད་གློག་ཐོག་རྩོད་གཞི་གི་རིམ་ལུགས་ཅིག་ད་ལྟོ་མོ་བཏབ་ཀྱི་ལས་རིམ་བཟུམ་ཅིག་སྦེ་རྫོང་ཁག་དག་པ་ཅིག་ནང་ལུ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དེ་གི་དང་པ་ད་འཕྲུལ་རིག་གི་གོང་འཕེལ་དང་དུས་ཀྱི་འགྱུར་བ་དང་མ་ཚད་པར་ད་ན་ཧིང་གཞེས་ནིང་གནམ་ལོ་2019ལས་འགོ་བཙུགས་ཏེ་ད་ནད་ཡམས་ཀོ་བིཌ་19ལས་བརྟེན་ཏེ་གིས་སྦེ་ད་ཕར་དང་ཚུར་འགྲོ་འགྲུལ་གྱི་བཀག་དམ་དེ་ལས་རྫོང་ཁག་ཉེན་ཁ་ཆེ་བའི་གི་རྫོང་ཁག་འདི་ཚུ་ནང་ལས་ད་རྫོང་ཁག་སོ་སོ་འདི་ཚུ་ནང་ལུ་འགྱོཝ་ད་ལུ་ཏེ་དེ་ལས་ཟུར་བཞག་ནང་སྡོད་དགོ་པའི་གི་གནད་དོན་ལས་བརྟེན་ཏེ་གིས་སྦེ་ཁྲིམས་ཀྱི་འདུན་ས་གི་ཞབས་ཏོག་དང་ཁྲིམས་སྡེ་གི་ཞབས་ཏོག་ལེན་མི་དང་ཕུལ་མི་འདི་ཚུ་གི་ཁ་ཐུག་ལས་ད་ཁྲིམས་ཀྱི་ཞབས་ཏོག་འདི་ཚུ་ད་ཕར་འགྱངས་སྦེ་བཞག་དགོཔ་ཐོན། དེ་ལས་གཞུང་ལུ་ཡང་ད་ཟུར་བཞག་ནང་བཞག་སྟེ་གིས་སྦེ་ཨ་ནི་སྦེ་མི་ལཱ་ཁག་སྦེ་ཏེ་དེ་ལས་ཟད་འགྲོ་བཏང་སྟེ་གིས་སྦེ་ཨ་ནི་སྦེ་འབད་དགོཔ་ཐོན་ཏེ་གིས་འདི་ཚུ་དཀའ་ངལ་ག་ར་སེལ་ཐབས་ཀྱི་དོན་ལུ་དེ་ལས་ང་བཅས་ཀྱི་ཁ་ཐུག་ལས་གློག་ཐོག་རྩོད་གཞི་གི་ལས་རིམ་འདི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་མངོན་མཐོ་ཁྲིམས་དོན་གྱི་རྩོད་འཛིན་འགོ་དཔོན་སླ་ང་བསྟན་འཛིན་གྱི་ཁ་ཐུག་ལས་ད་གློག་ཐོག་རྩོད་གཞི་ཟེར་མི་འདི་གཞི་བཙུགས་འབད་དགོ་པའི་གི་དོན་དག་ག་ཅི་ཨིན་ན་ནཱ་ལས་གསུང་གནང་སྟེ། ད་འདི་ང་བཅས་ར་ད་དཔེར་ན་ལུ་མི་སེར་སྤྱིར་བཏང་ག་ར་གིས་ཧ་གོ་དགོཔ་འདི་ཁག་ཆེ་བས་ལགས། གློག་ཐོག་རྩོད་གཞི་ཟེར་མི་འདི་ག་ཅི་བཟུམ་ཅིག་ལུ་ཏེ་ད་སླབ་ཨིན་ན། འདི་ག་དེ་སྦེ་འབད་ནི་ཡོདཔ་ཨིན་ན། ད་མི་གིས་ད་མ་ལ་ལུ་ཅིག་གིས་ཧ་གོ་སྟེ་གིས་སྦེ་སྨོ། ལ་ལུ་ཅིག་ཡ་གློག་ཐོག་རྩོད་གཞི་ཟེར་མི་ཅིག་ད་མ་འདྲཝ་ཅིག་ཡོདཔ་འདྲས་ཟེར། ད་ཨ་ནི་འབདཝ་ད་ཨ་ནི་ཅིག་དབྱེ་བ་ནང་ལས་ཅིག་གསུང་གནང་ཟེར། ལགས་སོ་ལགས། བཀའ་དྲིན་ཆེ་ལགས། ད་གློག་ཐོག་རྩོད་གཞི་ཟེར་བའི་སྒང་ལས་ མ་པ་ནཱ་སློབ་དཔོན་གྱིས་གསུངས་གནང་དོ་བཟུམ་སྦེ་ད་འགོ་དང་པ་གློག་ཐོག་རྩོད་གཞི་ཟེར་བའི་གི་ཏེ་ལས་རིམ་ཅིག་འགོ་བཙུགས་ནུག་ཟེར་བའི་སྒང་ལས་མི་ཚུ་གིས་རྣམ་རྟོག་ལང་ནི་གི་ཏེ་ཉེན་ཁ་ཡང་འདུག། ཏེ་དེ་འབདཝ་ད་རྣམ་རྟོག་ལང་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ད་གློག་ཐོག་རྩོད་གཞི་ཟེརཝ་ད་ལུ་དོན་ངོ་མ་ར་ནཱ་ང་རའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ད་ནད་ཡམས་ཀོ་བིཌ་19ལུ་བརྟེན་ཏེ་གིས་སྦེ་འདི་དང་བསྟུན་པའི་གི་གདོང་ལེན་སེལ་ཐབས་ལུ་ཏེ་གཞི་བཙུགས་འབད་འབདཝ་ཨིན་ལགས། ཏེ་གློག་ཐོག་རྩོད་གཞི་ཟེར་བའི་སྒང་ལས་ངོ་མ་འདི་གློག་རིག་ཡོངས་འབྲེལ་ཨིན་ཊར་ནེཊ་གི་ཐོག་ལས་སྦེ་ཏེ་ད་རེས་ནངས་པ་ང་བཅས་མི་སེར་ཚུ་རྩོད་གཞི་རྩ་ཕན་ཚུ་རང་ལུ་སྟབས་མ་བདེཝ་དང་རྩོད་རྙོག་ཐོན་པའི་སྐབས་ལུ་ཁྲིམས་ཀྱི་འདུན་ས་ངོ་མ་སྦེ་བཅར་ཏེ་གིས་སྦེ་སྙན་སེང་ནང་ལུ་བཅའ་མར་གཏོགས་མི་འདི་ད་ལས་ཕར་རྩོད་གཞི་རིམ་ལུགས་འདི་གི་ཐོག་གློག་ཐོག་རྩོད་གཞི་རིམ་ལུགས་ཀྱི་ཐོག་ལས་སྦེ་ཏེ་གློག་རིག་ཡོངས་འབྲེལ་གྱི་མཐུན་རྐྱེན་ཡོད་པ་ཅིན་ཏེ་ཁྲིམས་ཀྱི་འདུན་ས་ལུ་ངོ་མ་སྦེ་བཅར་མ་དགོ་པར་ཏེ་བརྙན་སྟོན་ཟེར་བི་ཌིའོ་ཧི་ཡ་རིང་གི་ཐོག་ལས་སྦེ་ཏེ་རང་གི་ཡིག་ཆ་ཁྲིམས་འདུན་ལུ་ཕུལ་ནི་ཡོད་མི་ཚུ་ཡང་ཏེ་རིམ་ལུགས་འདི་ནང་ལས་ཕུལ་ཚུགས་ཟེར་ཞུ་ནི་ལགས། དེ་ལས་སྙན་སེང་མཛད་ནིའི་དོན་ལུ་ཡང་ཏེ་རིམ་ལུགས་འདི་གི་ཐོག་ཁ་ལས་ར་སྦེ་འབད་ཚུགས་ནི་དེ་གིས་ཏེ་མི་སེར་ཚུ་ཁྲིམས་ཀྱི་འདུན་ས་སྐུ་ངོ་མ་སྦེ་བཅར་མ་དགོ་པར་སྐུ་ངོ་སྦེ་བཅར་མ་དགོ་པར་ཏེ་དུས་ཚོད་དང་ཏེ་ཟད་འགྲོ་གི་ཁེ་ཕན་སྦོམ་ཡོད་ནི་དེ་གིས་ཏེ་གློག་ཐོག་གི་རྩོད་གཞི་ཟེར་མི་འདི་ངོ་མ་ར་གློག་རིག་ཡོངས་འབྲེལ་ཨིན་ཊར་ནེཊ་གི་ཐོག་ལས་སྦེ་ཏེ་སྙན་སེང་ནང་ལུ་བཅའ་མར་གཏོགས་ཚུགསཔ་དང་རང་གི་ཡིག་ཆ་དང་སྒྲུབ་བྱེད་ག་ཅི་ར་ཕུལ་ནི་ཡོད་རུང་ཁྲིམས་ཀྱི་འདུན་ས་ལུ་ཡོངས་འབྲེལ་གྱི་ཐོག་ལས་ཕུལ་ཚུགས་པའི་གི་ལམ་ལུགས་ཅིག་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་ནཱ་རྩོད་འཛིན་འགོ་དཔོན་གཉིས་ཀྱིས་གསུངས་གནང་དོ་བཟུམ་སྦེ་ད་གློག་ཐོག་རྩོད་གཞི་ཟེར་བ་ཅིན་ང་བཅས་ར་མི་སེར་སྤྱིར་བཏང་གིས་ཧ་གོ་དགོཔ་འདི་ད་ང་བཅས་ར་མི་སེར་རང་སོ་སོ་གིས་ད་རེས་ནངས་པ་རྒྱལ་ཁབ་ཡར་རྒྱས་ཀྱི་གནས་ཚད་དང་འཁྲིལ་ཏེ་འབད་སྒང་ལས་ཁྱིམ་ནང་ལུ་ཏེ་རྒྱང་མཐོང་ང་བཅས་ར་ཨ་ནི་ཊི་ཝི་མེད་མི་ག་ཡང་མིན་འདུག་ལགས། མང་ཤོས་ཅིག་ག་ར་ཊི་ཝི་གིས་ཁྱབ་སྟེ་གིས་འབད་འདུག། ཨ་ནི་ཊི་ཝི་བལྟ་དོ་བཟུམ་སྦེ་རང་སྡོད་ས་གི་ས་གོ་ནང་ལས་སྦེ་ཏེ་དེ་ལས་རང་དང་གཅིག་ཁར་ཁ་སླབ་མི་གི་མི་འདི་ཨ་ནི་རྒྱང་མཐོང་འདི་ནང་ཐོན་ཏེ་གིས་སྦེ་འབད་ཞིནམ་ད་ཏེ་ད་རང་སྟབས་བདེ་ཏོག་ཏོ་སྦེ་འདི་དང་གཅིག་ཁར་ཁ་སླབ་སྟེ་གིས་སྦེ་ལཱ་ཁག་སྦེ་ནཱ་ཁྲིམས་ཀྱི་འདུན་ས་ཏེ་ད་འོང་མ་དགོ་པར་སྦེ་རང་གི་ས་གོ་ནང་ལས་ར་ཏེ་དྲང་དཔོན་དང་རྩོད་དྲུང་འདི་ཚུ་དང་གཅིག་ཁར་ལུ་གདོང་ཁ་རྐྱབ་སྟེ་ཁ་སླབ་སྟེ་གིས་སྦེ་རྩོད་གཞི་འདི་ཚུ་ཕྱེ་ནི་གི་ཏེ་ད་རིམ་ལུགས་ཏེ་ད་འདི་གཙོ་བོ་ར་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ད་རེས་ནངས་པ་འཕྲུལ་ཆས་ཀྱི་ཐོག་ལས་སྦེ་འབད་ནི་གི་ཨིན་པས་ཟེར་ཏེ་ང་རའི་ཁ་ཐུག་ལས་དུམ་གྲ་ཅིག་ཁ་གསལ་ཏེ་གིས་སྦེ་ཞུ་མི་འདི་མི་སེར་ལ་ལུ་ཅིག་གིས་དོ་རུང་ག་དེ་སྦེ་ཨིན་ན་ཟེར་མནོ་སྟེ་གིས་སྦེ་བྱུང་སོང་ནུག། ང་དེ་སྦེ་ཞུ་མི་འདི་དེ་ལས་བརྟེན་ཏེ་ད་གློག་ཐོག་རྩོད་གཞི་གཞི་བཙུགས་འབད་ནི་གི་དོན་ལས་ད་འདི་ནང་ལུ་འཆར་གཞི་ཚུ་ག་དེ་སྦེ་བརྩམས་ཏེ་ཡོད་ག་ཅིག། ད་འདི་འཇམ་ཏོང་ཏོ་མེན་མས་པ་ལགས། ང་བཅས་ཀྱིས་བལྟཝ་ད་ལུ་ད་ས་གནས་ཐེམ་ཐེ་ཁ་དཔེར་ན་བཀྲ་ཤིས་སྒང་བཟུམ་ཅིག་དང་ནཱ་ང་བཅས་ར་ཐིམ་ཕུག་ད་མངོན་མཐོ་ཁྲིམས་ཀྱི་འདུན་ས་ཨིན་རུང་ཆེ་མཐོ་ཁྲིམས་ཀྱི་འདུན་ས་ཨིན་རུང་ད་སྙན་སེང་འདི་ནཱ་མཛད་དགོ། རྩོད་གཞི་གཙོ་བོ་འདི་ཕར་འབདཝ་འདྲ་ཅིག་འབད་བ་ཅིན་འདི་ནང་ལུ་ཅ་ཆས་དགོཔ་དང་དེ་ལས་འཆར་གཞི་བརྩམ་དགོཔ་དང་འདི་ཚུ་ལས་འདི་བཙུགས་ནི་གི་དོན་ལས་ནཱ་བུ་གིས་ཕྱག་ལཱ་ཚུ་ག་དེ་སྦེ་ར་མཛད་ཅི་ག་འཆར་གཞི་ཚུ། ལགས་སོ། བཀའ་དྲིན་ཆེ་ལགས། ད་འཆར་གཞི་གི་ཐད་ཁར་ལྷོདཔ་ད་མ་གཞི་ང་བཅས་ར་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་སྔོན་མ་ལས་ར་ད་ཨ་ནི་བཟུམ་སྦེ་གློག་ཐོག་རྩོད་གཞི་ཟེར་ཨིང་སྐད་ནང་འབད་བ་ཅིན་ཨི་ལི་ཊི་གེ་ཤཱན་ཟེར་ཞུཝ་མས་ལགས། ཏེ་རུང་ཕྱི་རྒྱལ་ཁབ་འདི་ཚུ་ནང་ལས་ཕར་ཡང་དེ་བཟུམ་ཡོདཔ་འབད་ནི་འདི་གིས་ང་བཅས་རའི་ཁ་ཐུག་ལས་ད་དྲང་ཁྲིམས་ཀྱི་ཁྲིམས་སྡེ་གི་ཞབས་ཏོག་འདི་ཚུ་ཕུལ་ནི་གི་དོན་ལུ་ཨ་ནི་བཟོ་ནི་གི་འཆར་གཞི་འདི་སྔོན་མ་ལས་ར་འདུག་ཟེར་ཞུ་ནི་ལགས། ཨིན་དེ་འབད་ཚེ་ཅི་རུང་ར་ཏེ་ད་འདི་འཆར་གཞི་བརྩམ་མི་འདི་ནཱ་ངོ་མ་སྦེ་བརྩམ་ཚུགས་ནི་གི་དོན་ལུ་ན་ནིང་དབྱིན་ཟླ་བཞི་པ་དེ་ཅིག་ཁ་ལས་ང་བཅས་མངོན་མཐོ་ཁྲིམས་ཀྱི་འདུན་ས་སྔོན་མ་གི་རྩོད་འཛིན་ཡོངས་ཁྱབ་དྲག་ཤོས་ཚེ་རིང་རྡོ་རྗེ་བཞུགས་པའི་སྐབས་ལས་ར་དེ་ནང་ལས་ང་བཅས་རའི་གི་བཅའ་ཡིག་དང་སྒྲིག་གཞི་གི་ཟིན་བྲིས་ཚོགས་ཆུང་ཅིག་བཟོ་སྦེ་ལགས། ཏེ་ཨ་ནི་བཟོ་ཞིནམ་ད་ལས་ཁོང་གིས་ཨ་ནི་བརྩམ་ནི་གི་འགོ་བཙུགས་ནུག་ལགས། ཏེ་འགོ་བཙུགས་འབད་ཞིནམ་ད་ལས་ད་རྩ་བ་ར་ང་བཅས་ལཱ་ག་ཅི་ར་འབད་རུང་མ་དངུལ་གྱི་དཀའ་ངལ་འདུག་ལགས། ཏེ་ཨ་ནི་འབད་ནི་འདི་གིས་མ་དངུལ་གྱི་རྒྱབ་སྐྱོར་འདི་ཏེ་རུང་ད་ UNDP ལགས། ང་བཅས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ཁ་ཐུག་ལས་སྦེ་ཏེ་མ་དངུལ་གྱི་རྒྱབ་སྐྱོར་འདི་ཚུ་མ་ཐུབ་ཐུབ་སྦེ་གནང་སྦེ་ལགས། ཏེ་ཨ་ནི་ནང་ལས་ན་ནིང་གནམ་ལོ་2020གི་དབྱིན་ཟླ་བཞི་པ་ལས་འགོ་བཙུགས་ཏེ་སྦེ་ཏེ་ད་རེས་ཀྱི་དབྱིན་ཟླ་བཞི་པ་ཚུན་ཚོད་ཏེ་ང་བཅས་ར་ཁ་ཐུག་ལས་ང་བཅས་འཐུས་མི་མི་ངོ་བདུན་འབད་མི་ཅིག་འདི་ནང་ལུ་ཀོར་ཊིམ་ཟེར་ལགས། ཨ་ནི་སྦེ་བཟོ་འབད་ཞིནམ་ད་དེ་ལས་ང་བཅས་ཀྱིས་ཨ་ནཱ་ལུ་ད་ད་ལྟོ་འབད་བ་ཅིན་ང་བཅས་ཀྱིས་ད་ག་ར་ང་བཅས་ཀྱིས་ཨ་ནི་གློག་ཐོག་གི་འབད་ནི་འདི་གིས་ལགས་ཨའི་ཊེཀ་ནོ་ལོ་ཇི་ཟེར་ཌི་ཝེ་ལོ་པར་ད་ངོ་མ་བཟོ་མི་འདི་ད་ཨའི་ཊེཀ་ནོ་ལོ་ཇིསི་ཨིན་ལགས། ཏེ་ཨ་ནི་ཁོང་གི་ཁ་ཐུག་ལས་སྦེ་ མ་དངུལ་གྱི་རྒྱབ་སྐྱོར་འདི་UNDP ཁ་ཐུག་ལས་དེ་ལས་ད་ལཱ་འབད་མི་འདི་ཁོང་གི་ཁ་ཐུག་ལས་འབད་དེ་ང་བཅས་འཐུས་མི་འདི་ཚུ་གིས་འབད་དེ་ལས་ད་ལྟོ་ཨ་ནི་ལས་རིམ་འདི་གློག་ཐོག་རྩོད་བཤེར་གྱི་ལས་རིམ་འདི་ད་ལོ་ངོ་གཅིག་ལྷགཔ་ཅིག་གི་རིང་ལུ་ཨ་ནི་སྦེ་འགོ་བཙུགས་ཟེར་ཞུ་ནི་ཨིན་ལགས། ད་དེ་ད་ལྟོ་ང་བཅས་ཀྱིས་ཞུན་དག་ཏོག་ཏོ་སྦེ་ཞུན་དག་སྤུས་དག་སྦེ་འདི་ད་ལྟོ་ཧིང་སངས་ས་སྦེ་བཟོ་ཚུགས་ཅི་ཟེར་ང་བཅས་ཀྱིས་ཞུ་ནི་མེད་ལགས། ཨིན་དེ་ར་འབད་ཚེ་ཅི་རུང་ར་འདི་ནང་ལུ་ད་ལག་ལེན་འཐབ་མི་འདི་ཚུ་གི་ཁ་ཐུག་ལས་ལག་ལེན་འཐབ་ཅི་འཐབ་ཅི་འབད་ཞིནམ་ད་འདི་ནང་དཀའ་ངལ་དང་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་ཨ་ནི་འདི་ཚུ་ང་བཅས་ལུ་གསུངས་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ད་ལྟོ་ལེགས་བཅོས་འབད་ནི་གི་གོ་སྐབས་ལེ་ཤ་ར་ཡོད་ཟེར་ཞུ་ནི། ལགས་སོ། ལགས་སོ། སླ་ང་བསྟན་འཛིན་གྱི་ཁ་ཐུག་ལས་ད་གློག་ཐོག་རྩོད་གཞི་འདི་ད་ལྟོ་ང་བཅས་ར་རྫོང་ཁག་ཁྲིམས་ཀྱི་འདུན་ས་ཆེ་མཐོ་མངོན་མཐོ་འདི་ཚུ་ག་ར་ནང་ལུ་གཞི་བཙུགས་འབད་དེ་ཡོད་ག། ཏེ་ཡང་ཅིན་ད་ལྟོ་མོ་བཏབ་བཟུམ་ཅིག་སྦེ་ཨིན་པའི་གི་ལོ་རྒྱུས་དེ་སྦེ་གསུངས་གནང་སྟེ། ཨ་ནི་འབདཝ་ད་དག་པ་ཅིག་ནང་ལུ་གཞི་བཙུགས་འབད་དེ་གིས་སྦེ་ཡོདཔ་ཨིན་ན། ཏེ་འདི་གིས་ད་ལྟོ་ཚུན་ཚོད་གཞི་བཙུགས་འབད་དེ་གིས་སྦེ་མོ་བཏབ་འབད་ཡོད་ཀྱི་སྐབས་དེ་ལུ་ཧིང་སངས་ས་དྭངས་འཕྲོས་འཕྲོས་སྦེ་ང་བཅས་ར་ངོ་མ་སྦེ་ད་ནཱ་ཁྲིམས་ཀྱི་འདུན་སར་བཅར་ཏེ་གིས་སྦེ་རྩོད་དྲུང་དང་དྲང་དཔོན་གྱི་སྐུ་མདུན་ལུ་བཅར་ཏེ་གིས་སྦེ་ར་འབད་དོ་བཟུམ་སྦེ་གི་ཏེ་འདི་ཚུ་སྟབས་བདེ་ཏོག་ཏོ་ག་དེ་སྦེ་འགྱོ་ཚུགས་པས་ག་ཨ་ནི་ཅིག། ལགས་སོ་ལགས། ད་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་གློག་ཐོག་རྩོད་གཞི་ཟེར་བའི་སྒང་ལས་ད་ལྟོ་འགོ་དང་པ་བཙུགས་འབད་ནི་དེ་གིས་ཏེ་མ་དངུལ་ཡང་འབོར་ཆེ་ཏོག་ཏོ་སྦེ་དགོ་པའི་གནད་དོན་ལས་བརྟེན་ཏེ་རྫོང་ཁག་དང་དྲུང་ཁག་ཁྲིམས་འདུན་དེ་ལས་ཆེ་མཐོ་དང་མངོན་མཐོ་ཁྲིམས་འདུན་ག་ར་ནང་ལུ་གཞི་བཙུགས་ཚུགས་པ་འདི་འགོ་དང་པ་འབད་ནི་དེ་གིས་ལཱ་ཁག་འདུག་ཟེར་ཞུ་ནི་ལགས། དེ་འབད་ནི་དེ་གིས་མོ་བཏབ་ཀྱི་ལས་འགུལ་ནང་ལུ་ད་ལྟོ་ཁྲིམས་འདུན་ཁག་དག་པ་ཅིག་ཚུད་དེ་ཡོད་ཟེར་ཞུ་ནི་ལགས། འདི་ཚུ་ཡང་ཆུ་ཁ་རྫོང་ཁག་ཁྲིམས་ཀྱི་འདུན་ས་དེ་ལས་བཀྲ་ཤིས་སྒང་དང་ས་སྟེང་དྲུང་ཁག་ཁྲིམས་ཀྱི་འདུན་ས་དེ་ལས་བུམ་ཐང་ཐིམ་ཕུག་དེ་ལས་ཆེ་མཐོ་དང་མངོན་མཐོ་དེ་ལས་བསམ་རྩེ་ཚུ་ནང་ལུ་ཏེ་རོགས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་མ་དངུལ་གྱི་རྒྱབ་སྐྱོར་གྱི་ཐོག་ལས་གནང་མི་མཐུན་རྐྱེན་འདི་ཚུ་ཏེ་གློག་ཐོག་རྩོད་བཤེར་གྱི་ཐོག་ལས་སྙན་སྟོན་གྱི་སྙན་གསན་ཟེར་ད་བི་ཌིའོ་ཧི་ཡ་རིང་གི་ཐོག་ལས་སྦེ་བི་ཌིའོ་ཧི་ཡ་རིང་གི་ཐོག་ལས་སྦེ་སྙན་གསན་མཛད་ནི་གི་དོན་ལུ་མཐུན་རྐྱེན་གནང་མི་འདི་ཚུ་རྫོང་ཁག་གོང་ལུ་ཞུ་མི་རྫོང་ཁག་ཚུ་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ལགས། གཞི་བཙུགས་འབད་དེ། ད་སློབ་དཔོན་གསུངས་དོ་བཟུམ་སྦེ་ད་གློག་ཐོག་རྩོད་གཞི་གི་ཐོག་ལས་སྦེ་སྙན་གསན་མཛད་པའི་སྐབས་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ཟེར་བ་ཅིན་མ་པ་ཅིག་ངོ་མ་འདི་ར་གློག་ཐོག་གློག་རིག་ཡོངས་འབྲེལ་གྱི་མཐུན་རྐྱེན་འདི་ལེགས་ཤོམ་དགོ་པས་ལགས། ཏེ་ས་གནས་ལ་ལུ་ཅིག་ནང་ལུ་ཡོངས་འབྲེལ་གྱི་མཐུན་རྐྱེན་འདི་རྒྱུན་ལམ་འདི་ལེགས་ཤོམ་མེད་པ་ཅིན་འདི་ལུ་ཐོ་ཕོག་ནི་གི་ཉེན་ཁ་ཨ་ཙི་རེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་གློག་ཐོག་གི་རྩོད་གཞི་གི་རིམ་ལུགས་འདི་འགོ་བཙུགས་འབད་བའི་སྒང་ལུ་ད་ལྟོ་ང་བཅས་ཀྱིས་ཕར་ལས་ཕར་སྦྱོང་བརྡར་འདི་ཚུ་ཡང་སྤྲོད་འབད་སྦེ་ང་བཅས་ཚར་ལེ་ཤ་ཅིག་ར་ད་མོ་བཏབ་ཀྱི་དོན་ལུ་སྦེ་ང་བཅས་ཀྱི་ད་ས་གནས་སོ་སོ་ནང་ལུ་ད་ང་བཅས་ཨ་ནཱ་སྡོད་མི་སྡེ་ཚན་ཚུ་སོ་སོ་དཔེ་འབད་བ་ཅིན་ད་ཁང་མིག་ཅིག་ནང་ལུ་སྡེ་ཚན་གྱི་འཐུས་མི་སོ་སོ་ཅིག་སྡོད། གཞན་མི་ཅིག་ཕྱི་ཁ་ལས་ཕར་སྡོད་སྦེ་སྦེ་ཏེ་ང་བཅས་ཀྱིས་ཨ་ནི་སྦེ་སྦེ་ཊེསཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཨ་ནི་སྦེ་འགྱོ་བཏུབ་པས་ག་མི་བཏུབ་པས་ག་ལྟཝ་ད་འདི་ལེགས་ཤོམ་སྦེ་ར་འགྱོ་བཏུབ་སྦེ་མཐོང་ཡི་ཟེར་ཞུ་ནི་ལགས། ཏེ་ད་ངེ་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ལགས། ད་ལས་ཕར་སྟབས་མ་བདེ་མི་འདི་ཚུ་ལག་ལེན་འཐབ་ཅི་འཐབ་ཅི་སྦེ་ཏེ་དཀའ་ངལ་ཡོད་མི་འདི་ཚུ་སེལ་ཡི་སེལ་ཡི་སྦེ་ང་བཅས་ཀྱིས་ལེགས་བཅོས་འབད་ཚུགས་པའི་གི་རེ་བ་ཡོད་ཟེར་ཞུ་ནི། མ་པ་ད་ལྟོ་འདི་འགོ་བཙུགས་ཏེ་གི་སྦེ་ཏེ་སྙན་གསན་མཛད་དོ་ག་ལགས། ད་འགོ་བཙུགས་པའི་ཁ་ཙ་ཁ་ཉིནམ་སྤྱི་ཟླ་བཞི་པའི་གི་ཨིན་ཚེས་21ལུ་སྒོ་འབྱེད་འབད་ཡི་ལགས། སྒོ་འབྱེད་འབད་སྦེ་ད་ལྟོ་མ་པ་ང་བཅས་ཀྱིས་ཕར་ཚུར་དྲིས་འབད་སྦེ་ལྟཝ་ད་ལུ་ཐོ་བཀོད་འབད་མི་འདི་ཧ་ལམ་ཅིག་ར་ཐོན་ནུག་ཟེར་བའི་གི་ལོ་རྒྱུས་འདུག་ལགས། དེ་འབདཝ་ད་ད་རྩོད་གཞི་ངོ་མ་སྦེ་ར་ཐོ་བཀོད་འབད་མི་འདི་གཅིག་བ་ལྷགཔ་མ་ཐོན་པས་ལགས། དེ་ལས་ ཏེ་མ་པ་སྙན་གསན་ནི་མཛད་དེ་ཡོད་གོ་ཤིག་ལགས། ད་ལྟོ་གློག་ཐོག་རྩོད་གཞི་གི་ནང་ལུ། གློག་ཐོག་རྩོད་གཞི་ཟེར་མ་པ་ནཱ་གིས་མཁྱེན་དོ་བཟུམ་སྦེ་ཁྲིམས་ཀྱི་འདུན་ས་ཚུ་གིས་ད་གློག་ཐོག་རྩོད་གཞི་གི་རིམ་ལུགས་ཀྱི་ཐོག་ལས་མེན་རུང་ར་ད་ལྟོ་ཚུན་གྱི་རིང་ལུ་ཏེ་གཞན་མི་གི་ད་དཔེ་འབད་བ་ཅིན་སི་ཀའིཔ་དང་དེ་ལས་ཝི་ཅེཊ་དེ་ལས་ཛུམ་གུ་གཱལ་མིཊ་ཨ་ནི་ཚུ་གི་ཐོག་ལས་སྦེ་སྙན་གསན་འདི་གློག་རིག་ཡོངས་འབྲེལ་གྱི་ཐོག་ལས་མཛདཔ་མཛད་ས་ར་ཡོད་ལགས། དེ་འབདཝ་ད་གློག་ཐོག་རྩོད་གཞི་གི་ཐོག་ལས་འདི་ད་ལྟོ་མཛད་མཛདཔ་མེད་ཟེར་ཞུ་ནི་ལགས། ད་ལྟོ་འདི་འཆར་གཞི་བཀྲམ་ལཱ་འགོ་བཙུགས་ཏེ་གཞི་བཤམས་བཙུགས་པའི་སྒང་ཨིན་མས་པ་ཏེ་སྨོ་ཤིག་ལགས། ལགས་སོ། ད་ནཱ་ཚེ་རིང་དབང་འདུས་ཀྱི་ཁ་ཐུག་ལས་ད་དཔེར་ན་ལུ་གློག་ཐོག་རྩོད་གཞི་གི་ད་ནཱ་བུ་གིས་འདི་མོ་བཏབ་འདི་ཚུ་ཡང་མཛད་དང་མཛད་བཞིན་དུ་ད་མ་པ་འདི་ད་རིམ་ལུགས་འདི་ད་འཕྲུལ་ཆས་ང་བཅས་ར་གློག་རིག་ཡོངས་འབྲེལ་གཞན་གྱི་ཁ་ཐུག་ལས་ལག་ལེན་འཐབ་སྟེ་གི་སྦེ་ཏེ་འདི་ཧེ་མ་ལས་ར་ཡོདཔ་མས། ད་རེས་གློག་ཐོག་རྩོད་གཞི་གི་འདི་ད་ལྟོ་མོ་བཏབ་སྦེ་ད་མགྱོགས་པ་ར་འདི་སྙན་གསན་མཛད་ནི་གི་རིམ་པ་ཨིན་ཟེར། ད་དཔེར་ན་ལུ་མངོན་མཐོ་ཨིན་རུང་ཆེ་མཐོ་ཨིན་རུང་སྙན་གསན་མཛད་ས་གི་ས་གོ་འདི་ནཱ་སྦེ། ད་རྩོད་ཟླ་དང་རྩོད་ཟླ་འདི་ད་ཅི་ཞུ་དོ་བཟུམ་སྦེ་བཀྲ་ཤིས་སྒང་བཟུམ་ཅིག་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་ཁོ་ར་གི་ཁྱིམ་ནང་སྡོད་དེ་གི་སྦེ་ར་ཞབས་ཏོག་འདི་ལེན་ནི་ཨིན་ན། ཡང་ཅིན་ད་ཁོ་མེ་རག་ས་སྟེང་ལུ་ཨིནམ་བཟུམ་ཅིག་འབད་བ་ཅིན་ཁོ་ཨིན་ཅི་མིན་ཅི་མར་བཀྲ་ཤིས་སྒང་ཁྲིམས་ཀྱི་འདུན་ས་ལུ་ཡང་ས་སྟེང་དྲུང་ཁག་ཁྲིམས་ཀྱི་འདུན་ས་ལུ་ འགྱོ་སྟེ་གི་སྦེ་ཁྲིམས་ཀྱི་འདུན་ས་གཅིག་གི་ནང་ལས་ར་སྙན་སེང་མཛད་དགོཔ་ཨིན་ན་ཨ་ནི་ཅིག་ག་དེ་སྦེ་ཡོད་ལགས། ལགས་སོ་ལགས། ད་འདི་གི་ཐད་ཁར་ལྷོདཔ་ད་ལུ་འདི་ད་ང་བཅས་ཀྱི་ཁྲིམས་སྡེ་གི་ཞབས་ཏོག་འདི་ལཱ་ཁག་སྦེ་གློག་ཐོག་རྩོད་གཞི་ཟེར་བཙུགས་དགོ་མི་གནད་དོན་འདི་ར་ད་ང་བཅས་ཀྱི་ཁྲིམས་སྡེ་གི་ཞབས་ཏོག་འདི་མི་སེར་རེ་རེ་བཞིན་དུ་གིས་རང་གི་ཁྱིམ་ནང་ལས་སྦེ་འབད་རུང་བཏུབ་པས། ང་བཅས་ཀྱིས་ཨ་ནི་བཟུམ་སྦེ་བཟོ་བཟོཝ་ཨིན། ད་ཨིན་དེ་ར་འབད་ཚེ་ཅིག་རུང་ད་ལྟོ་ང་བཅས་ནང་ལུ་ད་འཕྲུལ་རིག་གི་ཤེས་ཡོན་གནམ་མེད་ས་མེད་ཡོད་པའི་མི་གི་མི་འདི་ཚུ་ཨ་ཙི་ད་མཐའ་ཟུར་གྱི་འདི་ཚུ་ཨ་ཙི་ཙི་དཀོན་དྲགས་འདུག་ལགས། ཏེ་ཨ་ནི་འབདཝ་ད་ལུ་མ་གཞི་འདི་རང་གི་ཁྱིམ་ནང་ལས་འབད་རུང་བཏུབ། ཏེ་ཁྲིམས་ཀྱི་འདུན་སར་བཅར་ཏེ་གི་སྦེ་ད་ཞབས་ཏོག་འདི་མར་ཁྲིམས་ཀྱི་འདུན་ས་ལས་ལེན་ནི་ཟེར་རུང་བཏུབ་ལགས། ད་ལ་ལུ་ཅིག་གི་དོགས་པ་ལུ་འབད་བ་ཅིན་ད་གློག་ཐོག་རྩིས་བཤེར་ཟེར་མི་ཅིག་འདུག། ཨིན་དེ་འབད་ཚེ་ཅིག་རུང་ར་ད་འདི་གི་དོན་ལུ་ད་འཕྲུལ་རིག་ད་མ་འདྲཝ་སྦེ་དགོཔ་འདྲས་ཟེར་ཨ་ནི་བཟུམ་སྦེ་ཐུགས་བསམ་བཞེས་མི་ཡོད་དོ་འོང་ལགས། ཨིན་དེ་འབད་ཚེ་ཅིག་རུང་ར་ད་འདི་ད་ང་བཅས་ར་ད་འགྲུལ་འཕྲིན་མོ་བཱའིལ་ལག་ལེན་མ་འཐབ་མི་ག་ཡང་མིན་འདུག་སྨོ་ལགས། ད་ཨ་ནི་ལག་ལེན་འཐབ་མི་ད་སི་མཱརཊ་ཕོན་ཟེར་ཞུཝ་མས་ལགས། ཨ་ནི་ལག་ལེན་འཐབ་མི་ག་ར་གིས་རང་ལུ་སི་མཱརཊ་ཕོན་ཅིག་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་གློག་རིག་ཡོངས་འབྲེལ་གྱི་ཞབས་ཏོག་འདི་ཡོདཔ་འདྲཝ་ཅིག་མཐུན་རྐྱེན་འདི་ཡོདཔ་འདྲཝ་ཅིག་འབད་བ་ཅིན་ལགས། ཏེ་རང་གི་ཁྱིམ་ནང་སྦེ་སྡོད་དེ་གི་འབད་རུང་ར་ཏེ་འདི་ཞབས་ཏོག་འདི་སྤྱོད་ཚུགསཔ་ཟེར་ཞུ་ནི་ཨིན་ལགས། བརྒྱུད་ལམ་འདི་ཡོདཔ་འདྲཝ་ཅིག་ཡོད་ལགས། འོང་ལགས། སྤྱོད་ཚུགསཔ་ལགས། ད་ཨ་ནི་སྤྱོད་ཚུགས་སྤྱོད་མི་འདི་ཚུ་ཡང་ད་ད་ལྟོ་ང་བཅས་ཀྱི་ད་ལྟོ་གི་ནང་ལུ་འབད་བ་ཅིན་ང་བཅས་ཀྱི་ཁ་ཐུག་ལས་འཆར་གཞི་འདི་ག་དེ་སྦེ་བརྩམས་ཅི་ཟེར་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ལགས། ཏེ་ད་མཐའ་ཟུར་གྱི་མི་སེར་འདི་ཚུ་གིས་ད་འདི་གི་སྐོར་ལས་ཤེས་ཡོན་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ད་ལྟོ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ད་ད་ལྟོ་རྫོང་ཁག་གཉིས་ནང་གི་ང་བཅས་ཀྱིས་སྦྱོང་བརྡར་འདི་ཚུ་ཕུལ་མ་ཚུགསཔ་ལགས། ད་བཀྲ་ཤིས་སྒང་དང་བུམ་ཐང་ཏེ་སག་སྟེང་གི་དྲུང་ཁག་ཨ་ནི་དྲུང་ཁག་གཅིག་དང་རྫོང་ཁག་གཉིས་ནང་ལུ་འདི་ང་བཅས་ཀྱིས་ད་ལྟོ་སྦྱོང་བརྡར་འདི་ཚུ་ག་ར་ཕུལ་ཏེ་གི་ཡོད་ལགས། འདི་ནང་ལུ་ད་ང་བཅས་གཙོ་བོ་ར་ད་ལྟོ་མི་སྡེ་ལྟེ་བ་ནང་ལུ་ཕྱག་ཞུ་མི་འདུག་པ་ལགས། ད་ཨ་ནི་ཁོང་གི་ཁ་ཐུག་ལས་ད་མི་སེར་ལུ་ག་དེ་སྦེ་རྒྱབ་སྐྱོར་ཕུལ་ནི་ཨིན་ན། ད་ཨ་ནི་གློག་ཐོག་རྩིས་བཤེར་གྱི་ཁ་ཐུག་ལས་ཁོང་ལུ་སྦྱོང་བརྡར་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་མི་སེར་རང་རང་སོ་སོ་གིས་རང་གི་ཁྱིམ་ནང་ལས་སྦེ་འབད་མ་ཚུགསཔ་འདི་འབད་རུང་ར་གཟིམ་ཅུང་ནང་བཞུགས་ཏེ་གི་འབད་མ་ཚུགསཔ་འདི་འབད་རུང་ར་ད་ཐག་ཉེ་ཤོས་རང་གི་མི་སྡེ་ལྟེ་བ་ནང་ཨིན་པས་སྨོ་ལགས། རྒེད་འོག་ནང་ཨ་ནི་ས་གནས་གཞུང་གི་ས་གོ་ནང་ཨ་ནཱ་བྱོན་ཏེ་གི་སྦེ་ཞབས་ཏོག་འདི་ཨ་ནཱ་ལས་ལེན་ཚུགསཔ་ཟེར་ཞུ་ནི་ཨིན་ལགས། ད་ལྟོ་འགོ་ད་བཙུགས་པའི་གི་ནམ་དུས་ལུ་ཁོང་ར་གིས་འབད་མ་ཚུགས་པ་ཅིན་ལགས། ཨ་ནི་ཅིག་ད་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་རང་གི་ཁྱིམ་ནང་རང་སྡོད་ས་གི་ས་གོ་ནང་ལས་ར་ཏེ་ཞབས་ཏོག་འདི་ལེན་ཆོགཔ་སྦེ་ཡོད་ཟེར། ད་ཨ་ནི་འབདཝ་ད་ཅིག་ད་ང་བཅས་ར་དྲང་ཁྲིམས་ལྷན་སྡེ་གི་ས་གོ་ནང་ལུ་ཏེ་ད་ཀུན་སྤྱོད་རྣམ་གཞག་འདི་གནམ་མེད་ས་མེད་ཁག་ཆེཝ་སྦེ་ར་བརྩི། ཏེ་ད་ང་བཅས་ར་གི་ལམ་སྲོལ་དང་སྐད་ཡིག་བདག་འཛིན་འཐབ་ས་གི་ས་གོ་ངོ་མ་ཅིག་དྲང་ཁྲིམས་ལྷན་སྡེ་གི་ས་གོ་ནང་ཨིན་པས་ལགས། ང་བཅས་ག་གིས་ར་བལྟ་སྟེ་འབད་ཟེར་ཅི་རུང་ར། ཏེ་ད་ཨ་ནི་འབདཝ་ད་ལུ་ཀུན་སྤྱོད་རྣམ་གཞག་གི་ཐད་ཁར་ལུ་ནཱ་ང་བཅས་ར་དྲང་ཁྲིམས་ལྷན་སྡེ་གི་གློག་ཐོག་གི་རྩོད་གཞི་གི་རིམ་ལུགས་འདི་དེ་སྦེ་གཞི་བཙུགས་པས། ཏེ་ད་ཁོང་སྙན་སེང་མཛད་ནི་གི་དོན་ལས་རང་སོ་སོ་གི་ས་གོ་ནང་ལས་ར་ཞབས་ཏོག་ལེན་ནི་གི་གོ་སྐབས་འདི་ཚུ་དེ་སྦེ་གནང་འབདཝ་ད་ལུ་ད་ཨ་ནི་ནང་ལུ་དུས་ཐབས་འདི་ཚུ་ག་དེ་སྦེ་བཟོ་དོ་ག་ཅིག། དེ་ལས་ཅིག་འདི་ད་ཨ་ནི་སྙན་སེང་མཛད་པའི་གི་སྐབས་འདི་ལུ་ཁོང་གི་ཀུན་སྤྱོད་རྣམ་གཞག་དང་ཏེ་དེ་ལས་ང་བཅས་ར་གི་རང་ལུགས་སྒྲིག་ལམ་རྣམ་གཞག་འདི་ཚུ་ག་དེ་སྦེ་འབད་དགོཔ་ཨིན་ན་འདི་ཚུ་གི་ཁ་ཐུག་ལས་སྒྲིག་གཞི་ནང་ལུ་ག་དེ་སྦེ་ཚུད་དེ་གི་ཡོད་ག་ཟེར། ལགས་སོ། ག་ཅི་སྨོ་ཟེར་བ་ཅིན་ད་རྩོད་གཞི་གི་གཙོ་བོ་ཨིན་རུང་རྩོད་ཟླ་ཨིན་རུང་ལ་ལུ་ནོར་འཚོ་བ་འགྱོ་བའི་གི་ས་གོ་ནང་ལས་ཕར་ལ་ལུ་ཅིག་རང་སོ་སོ་གི་ཁྱིམ་ནང་ལས་ཕར་གཡོག་དང་ལཱ་འབད་དེ་ད་གོ་ཡང་མ་གྱོན་དོམ་ཁྱིམ་བྱ་རི་གུ་སྦེ་ཏེ་རང་གི་ཁྱིམ་ནང་འབད་བའི་སྒང་ལས་ཏེ་ཨ་ནི་བཟུམ་སྦེ་གནས་སྟངས་ཡང་སྡོད་སྲིད་ནི་ཨིན་པས། ཨ་ནི་ཚུ་གི་ཐད་ཁར་སྒྲིག་གཞི་ག་དེ་སྦེ་བཟོ་སྟེ་ཡོད་ག། ལགས་སོ་ལགས། ནཱ་གིས་གསུངས་མི་འདི་བདེན་ཟེར་ཞུ་ནི་ལགས། ད་གློག་ཐོག་རྩོད་གཞི་གི་ཨིན་ཟེར་བའི་སྒང་ལས་ཏེ་རིམ་ལུགས་འདི་གི་ཐོག་ལས་སྦེ་ཏེ་རྒྱང་རིང་ཉན་གསན་ཟེར་རི་མོཊ་ཧི་ཡ་རིང་གི་ཐོག་ལས་འབད་བའི་སྒང་ལས་མི་ཚུ་གིས་ཡོངས་འབྲེལ་གྱི་མཐུན་རྐྱེན་ཅིག་བརྒྱུད་ལམ་ཅིག་ཡོད་པ་ཅིན་ཏེ་ག་དེ་སྦེ་ཡང་བཅའ་མར་གཏོགས་ནི་གི་གོ་སྐབས་འདུག་ལགས། དེ་ལས་སྐབས་སྐབས་འདི་ཚུལ་དང་མ་མཐུན་སྦེ་བཅའ་མར་གཏོགས་ནི་གི་ཉེན་ཁ་ཡང་འདུག་ལགས། ཏེ་ཨ་ནི་འདི་དོ་རུང་ཧེ་མ་བཅའ་ཡིག་དང་སྒྲིག་གཞི་ཟིན་བྲིས་བཏབ་མི་གི་ཚོགས་ཆུང་གིས་འབད་རུང་སྡེ་ཚན་གྱིས་སྦེ་ཐུགས་བསམ་རྒྱ་ཆེ་ས་ལས་བཞེས་ཏེ་གིས་སྦེ་བཅའ་ཡིག་དང་སྒྲིག་གཞི་ནང་ལུ་ཧིང་སངས་ས་སྦེ་ར་ཚུད་དེ་ཡོད་ཟེར་ཞུ་ནི་ལགས། དེ་ནང་ལུ་ད་སྙན་གསན་གྱི་རིམ་པ་ནང་ལུ་བཅའ་མར་གཏོགས་པའི་སྐབས་ལུ་རྩོད་གཞིའི་རྩ་ཕན་ཚུ་རྩོད་རྩ་འབད་རུང་རྩོད་ཟླ་འབད་རུང་ཏེ་རང་ལུགས་ཀྱི་གྱོན་ཆས་ཀྱི་ཐོག་ལས་སྦེ་ཏེ་ངོ་མ་སྦེ་ཁྲིམས་ཀྱི་འདུན་སར་བཅའ་མར་མ་དགོཔ་མས་ལགས། དེ་འབདཝ་ད་ཕར་ལས་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་སྙན་གསན་ནང་ལུ་བཅའ་མར་གཏོགས་པའི་སྐབས་ལུ་ཏེ་རང་ལུགས་ཀྱི་གྱོན་ཆས་དང་བཀབ་ནི་དང་རྭ་ཅོ་འདི་ཚུ་ད་རེས་ནངས་པ་ག་དེ་སྦེ་བཀབ་དོ་ཡོདཔ་ཨིན་ན་ཏེ་ཚུལ་དང་མཐུན་སྦེ་བཀབ་སྦེ་ར་དེ་སྦེ་དགོ་ཟེར་ཚུད་དེ་ཡོདཔ་ཨིན་ཟེར་ཞུ་ནི་ལགས། དེ་ལས་ད་ཅི་སློབ་དཔོན་གྱིས་གསུངས་མི་ཅིག་འདི་ད་སྙན་གསན་གྱི་དོན་ལུ་དུས་ཐབས་འདི་ཚུ་ག་དེ་སྦེ་བཟོ་ཡི་ན་ཟེར་གསུངས་མི་ཨིན་པས་ལགས། འདི་ཚུ་ག་ར་ང་བཅས་ད་འགྲུལ་འཕྲིན་གྱི་ཐོག་ལས་སྦེ་SMS ཟེར་སླབ་ཨིན་པས་ལགས། ཏེ་SMS ཅིག་ཡང་ལྷོད་འོང་ལགས། ཏེ་འདི་ནང་ལུ་བརྡ་འཕྲིན་ཐུང་ཀུ་ཅིག་སྡོད་འོང་ལགས། འདི་ནང་ལུ་ཉིནམ་འདི་དང་འདི་ལུ་ཨིན་ཚེས་འདི་དང་འདི་ལུ་ཁྱོད་ཀྱི་སྙན་གསན་གྱི་རིམ་པ་ཨ་ནི་འདུག། ཏེ་ཨ་ནཱ་བཅར་དགོ་པས། ཁྲིམས་ཀྱི་འདུན་ས་འདི་ལས་ཁྲིམས་ཀྱི་འདི་སྙན་གསན་མཛད་ནི་གི་ཨ་ནི་ཅིག་འདུག་ཟེར། དེ་ལས་ཨི་མེལ་ནང་ལུ་འབད་བ་ཅིན་ཏེ་ ཨ་ནི་བརྡ་འཕྲིན་འདི་ཨ་ཙི་ཅིག་འགྲེལ་བཤད་རྐྱབ་སྦེ་སྦེ་ཁ་གསལ་སྦེ་ར་ཐོན་འོང་ཟེར་ཞུ་ནི་ལགས། ཏེ་དེ་མེན་རུང་འགྲུལ་འཕྲིན་གྱི་ཐོག་ལས་སྦེ་ཁོང་ར་དང་གཅིག་ཁར་ཁ་སླབ་སྦེ་དུས་ཐབས་ཚུ་ཨ་ནི་སྦེ་ གསུངས་ནི། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ནང་ལུ་ང་བཅས་ར་གློག་ཐོག་རྩོད་གཞི་སྙན་སེང་མཛད་པའི་གི་སྐབས་དེ་ལུ་ད་ཉེས་རྩོད་དང་ཞི་རྩོད་ཀྱི་ཐད་ཁར་ལུ་དབྱེ་བ་ཅིག་ཕྱེ་སྟེ་ཡོད་ག་མེད་ག་ཟེར། ད་ཉེས་རྩོད་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་རང་སོ་སོ་གི་ཁྱིམ་ནང་སྡོད་སྦེ་ཏེ་ད་དེ་སྦེ་མཛད་ནི་ལུ་གོ་སྐབས་ག་དེ་སྦེ་ཡོད་ག། ད་ཞི་རྩོད་ཀྱི་ཐད་ཁར་ར་ཏེ་ད་གུ་ཡངས་ཏོག་ཏོ་སྦེ་ཏེ་སྟབས་མ་བདེཝ་ག་ནི་ཡང་མིན་འདུག། ཏེ་ཉེས་རྩོད་འདི་ཚུ་ཡང་ལ་ལུ་ཅིག་ད་ལྟོ་ང་བཅས་ར་ཏེ་ད་དེ་ནང་ལུ་གློད་གྲོལ་གྱི་གོ་སྐབས་ལེན་ཏེ་གི་སྦེ་འབད་ཞིནམ་ད་བེལ་ཨའུཊ་ཟེར་སླབ་ཨིན་པས། གློད་གྲོལ་གྱི་གོ་སྐབས་ལེན་ཏེ་གི་སྦེ་འབད་ཞིནམ་ད་སྡོད་མི་འདི་ཚུ་ཏེ་དེ་ལས་སྙན་སེང་འདི་ཚུ་ཨ་ནི་སྦེ་མཛདཔ་ད་འདི་གོ་སྐབས་འདི་གི་ཁྱད་པར་ཅིག་ག་དེ་སྦེ་ཡོད་གོ་ལགས། ལགས་སོ་ལགས། ད་ཨ་ནི་ཞི་རྩོད་དང་ཉེས་རྩོད་ཟེརཝ་ད་ལུ་གཉིས་ཆ་ར་གི་དོན་ལུ་ང་བཅས་གོ་སྐབས་ཕུལ་ཏེ་ར་ཡོད་ལགས། ད་ལྟོ་འདི་ད་འདི་ཕུལ་དགོ་པའི་གནད་དོན་གཙོ་བོ་འདི་ར་ད་མ་གཞི་ནཱ་གིས་གསུངས་དོ་བཟུམ་སྦེ་ད་རུང་ཉེས་པ་འབད་མི་ད་ཕར་ང་བཅས་ཀྱི་ཉེན་རྟོག་པ་སླབ་མས་སྨོ་ལགས། ཨ་ནི་ཁོང་གི་ཁ་ཐུག་ལས་ད་ག་ར་ད་རེས་ནངས་པ་ག་ར་ད་ནཱ་གིས་གསུངས་དོ་བཟུམ་སྦེ་གློད་གྲོལ་འབད་སྦེ་རང་གི་ཁྱིམ་ནང་སྡོད་སྦེ་འབད་མི་འདུག་ལགས། ཏེ་ད་དོ་དམ་འོག་ལུ་གློད་གྲོལ་མ་རུང་མི་གི་ཉེས་འགེལ་འདི་ཚུ་གི་ཐད་ཁར་ཡོདཔ་ད་ལུ་དོ་དམ་འོག་ལུ་བཞག་སྦེ་ཕར་ལས་འབད་དགོ་པའི་འདུག་ལགས། ཏེ་ཨ་ནི་འབདཝ་ད་ལུ་ད་རུང་ཨ་ནི་འདི་ཨ་ནི་ལགས་རིམ་ལུགས་འདི་མངམ་ང་བཅས་ཀྱིས་ལྟ་དོ་མཐོང་དོ་བཟུམ་ཅིག་འབད་བ་ཅིན་ཉེས་རྩོད་ནང་ལུ་ཕན་ཐོགས་ནི་བཟུམ་སྦེ་མཐོངམ་མས་ལགས། ག་ཅི་སྨོ་ཟེར་བ་ཅིན་ད་ནཱ་ང་བཅས་ར་གི་ཉེས་རྩོད་ཀྱི་ཨ་ནི་དང་འཁྲིལཝ་ད་ལུ་ད་ཉེས་རྩོད་ཀྱི་ཁ་ཐུག་ལས་འབད་མི་འདི་ཚུ་འདི་ད་ཕར་ག་ར་རྩོད་འཛིན་ཡོངས་ཁྱབ་རྩོད་དཔོན་ཡོངས་ཁྱབ་ཡིག་ཚང་ལགས། རྩོད་དཔོན་ཡོངས་ཁྱབ་ཡིག་ཚང་དང་ང་བཅས་ཀྱི་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་སྦེ་ཕར་རྩོད་གཞི་ཆེ་བ་ཁོང་གིས་སྦེ་བཅར་ནི་འདི་གིས་ལགས། ད་རྩོད་དཔོན་ཡོངས་ཁྱབ་ཡིག་ཚང་གི་ཁ་ཐུག་བཟུམ་ཅིག་འབད་བ་ཅིན་རྩོད་དཔོན་ཡོངས་ཁྱབ་ཡིག་ཚང་གི་ཡིག་ཚང་འདི་ད་ལྟོ་ནཱ་ང་བཅས་འབྲུག་ལུ་འབད་བ་ཅིན་ནཱ་རྒྱལ་ས་ལྟེ་བ་ཐིམ་ཕུག་ལུ་རྐྱངམ་ཅིག་མ་གཏོགས་ལུང་ཕྱོགས་ནང་ཡང་མིན་འདུག་སྨོ་ལགས། ཏེ་དེ་ལས་ད་རྫོང་ཁག་སོ་སོ་དྲུང་ཁག་སོ་སོ་གི་ཁྲིམས་ཀྱི་འདུན་སར་བཅར་དགོཔ་ད་ག་ར་ནཱ་ལས་སྦེ་བཅར་དགོ་པས་པ་ལགས། ནཱ་ལས་འགྱོ་སྟེ། ད་ཨ་ནི་འབདཝ་ད་ཨ་ནི་ནང་ལུ་འདི་གནམ་མེད་ས་མེད་ཕན་ཐོགས་ནི་སྦེ་ར་མཐོངམ་མས་ཟེར་ཞུ་ནི་ཨིན་ལགས། ང་བཅས་ཁ་ཐུག་ལས་ག་ཅི་སྨོ་ཟེར་ན་ད་ལྟོ་གི་གནས་སྟངས་ནང་ལུ་འདི་ད་ཐིམ་ཕུག་ཨིན་རུང་འདྲ་ཕུན་ཚོགས་གླིང་ཨིན་རུང་འདྲ་མར་བསམ་རྫོང་ཁག་ཨིན་རུང་འདྲ་ཕར་ཤར་ཕྱོགས་ཀྱི་རྫོང་ཁག་འདི་ཚུ་ནང་ཨིན་རུང་འདྲ་ནཱ་ལས་ད་ཁྲིམས་རྩོདཔ་འདི་ནཱ་ལས་འགྱོ་དགོཔ་ད་ལུ་ལགས། ཁོང་ནཱ་ལས་འགྱོ་དགོཔ་ད་ལུ་ཏེ་ད་དུས་ཚོད་ཀྱི་ཁྱད་པར་ལམ་གྱི་སྟབས་བདེ་འདུག་སྨོ་ལགས། བྱཱར་ཆརཔ་དང་ཆུ་གི་ཆུ་རུད་ཐོན་དེ་ལས་ས་རུད་ཐོན་ཨ་ནི་བཟུམ་སྦེ་ལམ་མ་ཐལཝ་འདུག། དགུན་ཁཝ་དང་ཁྱེགས་ཀྱིས་སྦེ་ལམ་མ་ཐལཝ་སྦེ་ཨ་ནི་བཟུམ་སྦེ་འབདཝ་ད་ལུ་རྩོད་གཞི་ནང་ཡང་ང་བཅས་རྩོད་གཞི་གནམ་མེད་ས་མེད་ཡུན་འགྱངས་ལུས་ནི་གི་ལུས་ཏེ་ཨ་ནི་བཟུམ་སྦེ་ཉེན་ཁ་འདུག་པ་ལགས། ཨ་ནི་འབད་ནི་འདི་གིས་ཁོང་གི་ཁ་ཐུག་ལས་ད་ང་བཅས་ཀྱིས་ཨ་ནི་ཞབས་ཏོག་འདི་ཕུལཝ་ད་ལུ་ཁོང་གི་ཁ་ཐུག་ལས་ཁོང་ཕར་བཅར་མ་དགོ་པ་ལགས། ད་ནཱ་ཐིམ་ཕུག་ལུ་བཞུགས་བཞུགས་ས་ར་ད་རྩོད་གཞི་འདི་ཚུ་ད་གནད་དོན་ཁག་ཆེ་ཏོག་ཏོ་ཁོང་ར་བཅར་དགོ་མི་ར་ཡོད་པ་ཅིན་འདི་ཐབས་ར་མིན་འདུག་ལགས། དེ་མེན་པ་ཅིན་འདི་ག་ར་ནཱ་ང་བཅས་གློག་ཐོག་གི་ཁ་ཐུག་ལས་སྦེ་འབད་ད་པ་ཅིན་འདི་གནམ་མེད་ས་མེད་ད་གཞུང་ལུ་གི་ཟད་འགྲོ་ཨིན་རུང་འདྲ་དེ་ལས་རྩོད་གཞི་གི་ཡུན་འགྱངས་ཨིན་རུང་འདྲ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་མས་ཟེར་ཨ་ནི་སྦེ་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ད་སླ་ང་བསྟན་འཛིན་གྱི་ཁ་ཐུག་ལས་ཨ་ནི་ད་ང་བཅས་ར་ཁྲིམས་ཀྱི་འདུན་ས་ལུ་རྩོད་གཞི་བཙུགས་པའི་གི་ནམ་དུས་འདི་ཁ་ལས་ར་གློག་ཐོག་རྩོད་གཞི་གི་གོ་སྐབས་ལེན་ནི་གི་ཏེ་ད་ཐུགས་བཞེད་ཡོད་མི་ང་བཅས་ར་འདི་གི་ཞབས་ཏོག་ལེན་ནི་གི་ཐུགས་བཞེད་ཡོད་མི་ཆ་ཁྱབ་ཀྱིས་རྩོད་བཤེར་ཞུ་ཚིག་འགོ་དང་པ་ཏེ་ད་བཤེར་ཡིག་འགོ་དང་པ་ཁྲིམས་ཀྱི་འདུན་ས་ལུ་ཕུལ་བའི་གི་སྐབས་འདི་ལས་ར་ཁྲིམས་ཀྱི་འདུན་སར་བཅར་མ་དགོ་པར་གློག་ཐོག་རྩོད་གཞི་གི་ཐད་ཁར་ཐོག་ལས་སྦེ་འདི་གི་ཞབས་ཏོག་འདི་ལེན་ཚུགས་ག་མི་ཚུགས་ག། དེ་ལས་ད་ནཱ་ལས་ཕར་ང་བཅས་ར་བརྒལ་ལན་སྙན་སེང་གི་སྐབས་འདི་ལུ་ད་ད་རེས་ནངས་པ་དེ་སྒང་འབད་བ་ཅིན་ངག་ཐོག་ལུ་སྦེ་ད་ཡོདཔ་ཅིག་རྩོད་རྩ་དང་རྩོད་རྩ་ཕན་གཉིས་ཀྱི་བར་ན་ལུ་ཁྱོད་ཡར་ཨིན་པས་ལོ་མར་ཨིན་པས་ལོ་ཟེར་གདོང་བཤེར་འབད་དེ་གིས་སྦེ་དེ་སྦེ་འབད་ནི་གི་ཏེ་ལམ་ལུགས་ཅིག་འདུག། ད་ད་རེས་ནངས་པ་ཏེ་ད་མང་ཤོས་ཅིག་ང་བཅས་ར་ཡི་གུ་གི་ཐོག་ལས་འབད་དེ་གིས་སྦེ་བཤེར་ལན་བརྒལ་ལན་སྙན་སེང་བརྒལ་ལན་གྱི་ཨ་ནི་བཤེར་ལན་འདི་ཚུ་ཕུལ་གྱི་ཏེ་ད་རིམ་པ་དེ་སྦེ་སྒྲིག་སྟེ་གིས་སྦེ་འབདཝ་ད་ཨ་ནི་ཚུ་ང་བཅས་ར་གློག་ཐོག་རྩོད་གཞི་གི་རིམ་ལུགས་ཀྱི་ནང་ལུ་ག་དེ་སྦེ་བཀབ་ཚུགས་ག་ཟེར། ལགས་སོ་ལགས། ད་གློག་ཐོག་རྩོད་གཞི་གི་རིམ་ལུགས་འདི་ངོ་མ་ར་ཏེ་མི་སེར་ཚུ་ཁྲིམས་ཀྱི་འདུན་ས་ལུ་ངོ་མ་སྦེ་བཅར་མ་དགོ་པར་སྙན་སེང་ནང་ལུ་བཅའ་མར་གཏོགས་ཚུགས་ནི་གི་དོན་ལུ་ཚུགས་ཐབས་ལུ་བཟོ་བཟོཝ་ཨིནམ་ལས་ཏེ་འགོ་དང་པ་འགོ་བཙུགས་པའི་སྒང་ལས་ར་ཏེ་བཤེར་ཡིག་འདི་ཁྲིམས་ཀྱི་འདུན་སར་ཕུལ་ནི་ལས་ར་འགོ་བཙུགས་ཏེ་གིས་སྦེ་ཞབས་ཏོག་འདི་རིམ་ལུགས་འདི་གི་ཐོག་ལས་མི་སེར་ཚུ་གིས་སྤྱོད་ཚུགས་ཟེར་ཞུ་ནི་ལགས། ཏེ་འདི་སྤྱོད་ནི་གི་དོན་ལུ་ཏེ་མི་སེར་ཚུ་གིས་ཡང་གཟིགས་གཟིགསཔ་འོང་ལགས། ཁ་ཙ་ཁ་ཉིནམ་སྒོ་འབྱེད་འབད་བའི་གི་ཤུལ་ལས་ང་བཅས་ཀྱིས་འདི་གི་སྐོར་ལས་བརྡ་འཕྲིན་གྱི་དོན་ལུ་ཏེ་རྒྱང་བསྒྲགས་ཀྱི་ཐོག་ལས་སྦེ་རྒྱང་བསྒྲགས་ཞུ་ཡི་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་འགྱོ་ཞིནམ་ལས་ cms.judiciary.gov.bt ནང་ལུ་འགྱོ་ཞིནམ་ལས་ཏེ་རང་གི་ཡུ་ཟར་ཨའི་ཌི་ཟེར་ཅིག་ཨ་ནི་ཅིག་ཀྲི་ཨེཊ་འབད་དེ་ཨ་ནི་གི་ཐོག་ལས་སྦེ་རང་གི་མི་ཁུངས་ལག་ཁྱེར་ཨང་འདི་བཙུགས་པའི་ཤུལ་ལས་ཏེ་རང་ཁྲིམས་ཀྱི་འདུན་ས་ག་ཏེ་ལུ་བཙུགས་པའི་ནང་ནི་ཁ་གསལ་ཚུ་ག་ར་བཙུགས་སྦེ་སྦེ་རང་གི་བཤེར་ཡིག་གཞན་འདི་ཡོད་མི་འདི་ཏེ་ཁྲིམས་ཀྱི་འདུན་ས་ལུ་ཕུལ་ནི་ཨིན་པའི་གི་བཤེར་ཡིག་འདི་ ཏེ་ཨིས་ཀེན་འབད་དེ་འབད་རུང་བཏུབ་པས་ལགས། ཏེ་པི་ཌི་ཨེཕ་གི་ཐོག་ལས་འབད་རུང་ར་གཞན་མི་ཡང་ཇེ་པེག་ཟེར་ང་བཅས་ཀྱི་ད་པར་རིས་ཀྱི་ཐོག་ལས་འབད་རུང་ར་ཏེ་འདི་ཨཔ་ལོཌ་ཟེར་ཨ་ནི་མཛད་ད་པ་ཅིན་ཏེ་ཁྲིམས་ཀྱི་འདུན་ས་གི་ཞལ་འདེབས་འདི་འོང་ལགས། ཏེ་ཨ་ནི་བཤེར་ལན་བཤེར་ཡིག་འདི་ཡར་བཙུགས་པའི་ཤུལ་མ་རྩོད་ཟླ་གིས་དེ་གི་དོན་ལུ་བཤེར་ཡིག་བཤེར་ལན་ཕུལ་ནི་གི་གོ་སྐབས་ཡང་རིམ་ལུགས་འདི་གི་ཐོག་ཁ་ལས་ར་ཞབས་ཏོག་ཡོད་ཟེར་ཞུ་ནི་ལགས། ཏེ་ནཱ་ལས་སྦེ་གིས་གསུངས་དོ་བཟུམ་སྦེ་ཨིན་ལགས། ཏེ་ད་རེས་ནངས་པ་འདི་བཤེར་ཡིག་དང་བཤེར་ལན་ཟེར་བརྒལ་ལན་ནང་ལས་ཕར་ངོ་མ་ཏེ་ཡིག་ཐོག་ལུ་བཀོད་དེ་ཡོད་མི་ཚུ་ལུ་གཞི་བཞགཔ་ཨིན། ཨིན་དེ་འབད་ས་ཅིག་རུང་འདི་ཚུ་ལུ་ཡིག་ཐོག་ལུ་བཀོད་དེ་གི་ཡོད་མི་ཚུ་རང་གི་ངག་ཐོག་ཁ་གསལ་ཞུ་ནི་གི་གོ་སྐབས་ཡང་ཁྲིམས་ཀྱི་འདུན་ས་ལས་གནང་མི་ཟེར་ཞུ་ནི་ལགས། ཏེ་འདི་གི་ཞབས་ཏོག་ཡང་ཏེ་གློག་རིག་གློག་ཐོག་རྩོད་གཞི་གི་རིམ་ལུགས་ཀྱི་ནང་ལུ་ཡང་ཡོད་ཟེར་ཞུ་ནི་ཡ། དེ་ནང་བི་ཌིའོ་ཧི་ཡ་རིང་ཟེར་བརྙན་སྟོན་གྱི་སྙན་སེང་གི་ཐོག་ལས་སྦེ་ཏེ་དཔེ་འབད་བ་ཅིན་རྩོད་རྩ་གིས་ཞུ་བའི་ཤུལ་ལུ་ཏེ་རྩོད་རྩ་གིས་ཞུ་མི་ནང་ལུ་མ་བཏུབ་རེ་ཏེ་རྩོད་ཟླ་གིས་མཐོང་འབད་བ་ཅིན་དྲང་དཔོན་གྱིས་གོ་སྐབས་གནང་ཞིནམ་ལས་ཏེ་འདི་རྩོད་རྩ་གིས་ད་ཅི་ཁྲིམས་ཀྱི་འདུན་ས་ལུ་ཞུ་མི་འདི་མི་བདེན། འདི་དེ་སྦེ་མེན། ང་གིས་འབད་བ་ཅིན་དེ་སྦེ་ཨིན་ཟེར་ཁུངས་བཀལ་ནི་གི་གོ་སྐབས་ཡང་འདི་ནང་ཡང་ཡོད་ཟེར་ཞུ་ནི་ལགས། ལགས་སོ། ད་རྩོད་རྩ་ད་དུས་ཚོད་གང་མིན་འདུག། ད་གློག་ཐོག་རྩོད་གཞི་གི་ཏེ་ད་འདི་སྙན་སེང་འགོ་འདྲེན་འཐབ་པའི་གི་སྐབས་འདི་ལུ་རྩོད་རྩ་དང་རྩོད་ཟླ་འདི་དུས་མཉམ་དུ་གཅིག་ཁར་འཛོམས་ཏེ་གི་སྦེ་ར་སྙན་སེང་མཛད་དགོ་ག། ཁོང་གཉིས་གཅིག་བཀྲ་ཤིས་སྒང་གཅིག་ཐིམ་ཕུག་བཟུམ་ཅིག་ཡང་གཅིག་དགེ་ལེགས་ཕུག་གཅིག་བསམ་གྲུབ་ལྗོངས་མཁར་བཟུམ་ཅིག་འབད་བ་ཅིན་འདི་དུས་བཏབ་འདི་ང་བཅས་ར་རྩོད་དྲུང་གི་ཁ་ཐུག་ལས་བཟོ་སྦེ་ཏེ་ས་གོ་སོ་སོ་འབད་རུང་འདི་ཏེ་སྟབས་བདེ་ཏོག་ཏོ་ག་དེ་སྦེ་ལག་ལེན་འཐབ་དོ་ག། ལགས་ལགས། ད་འདི་གི་ཐད་ཁར་ལུ་ཞུ་བ་ཅིན་ད་གློག་ཐོག་རྩོད་གཞི་ཟེར་སླབ་ད་ལུ་འདི་ད་ལ་ལུ་ཅིག་གིས་འདི་ད་རྩོད་རྩ་འདི་གློག་ཐོག་རྩོད་གཞི་འདི་རིམ་ལུགས་འདི་ལག་ལེན་འཐབ་ནི། ད་རྩོད་ཟླ་འདི་མི་འཐབ་ཟེར་བ་ཅིན་གཉིས་ཆ་ར་ཡར་བཅར་དགོཔ་ཨིན་ན་ཟེར། ལ་ལུ་ཅིག་གི་ཁ་ཐུག་ལས་ད་ཡང་ཅིན་བཅར་བ་ཅིན་གཉིས་ཆ་ར་ཁྲིམས་ཀྱི་འདུན་སར་བཅར་ཏེ་ཕྱེ་དགོཔ་ཨིན་ན། དེ་མེན་པ་ཅིན་གློག་ཐོག་རྩོད་གཞི་གི་རིམ་ལུགས་འདི་གཅིག་གིས་འབད་གཅིག་གིས་འབད་མ་བཏུབ་ཨིན་ན་ཟེར་བའི་གི་དོགས་པ་ཡང་ཁ་ཙ་ཁ་ཉིནམ་ང་བཅས་སྦྱོང་བརྡར་ཕུལ་བའི་གི་སྐབས་ལུ་ཐོན་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་འདི་ད་རྩོད་རྩ་གིས་གློག་ཐོག་རྩོད་གཞི་གི་རིམ་ལུགས་འདི་ལག་ལེན་འཐབ་ནི། རྩོད་ཟླ་འདི་ལུ་ང་བསམ་མི་འཛོལ་ཁྲིམས་ཀྱི་འདུན་སར་བཅར་ཏེ་ར་འབད་ནི་ཨིན་ཟེར་རུང་ཡང་མ་བཏུབ་མེད་ཟེར་ཞུ་ནི་ཨིན་ལགས། ཏེ་རང་གི་གདམ་ཁ་འདི་ད་ང་བཅས་ཀྱིས་ཞབས་ཏོག་ལེན་མི་འདི་ཚུ་ལུ་ར་ཕུལ་དོ་ཟེར་ཞུ་ནི། ད་ནཱ་གིས་གསུང་དོ་བཟུམ་སྦེ་ཅིག་ད་རྩོད་རྩ་འདི་བསམ་རྫོང་ཁ་བཟུམ་ཅིག་སྦེ་རྩོད་ཟླ་འདི་ཕུན་ཚོགས་གླིང་བཟུམ་ཅིག་སྦེ་འབད་ལགས། ཏེ་ཁྲིམས་ཀྱི་འདུན་ས་འདི་ནཱ་ཐིམ་ཕུག་ཁྲིམས་ཀྱི་འདུན་ས་གི་རྩོད་གཞི་ཨིནམ་འདྲཝ་ཅིག་འབད་བ་ཅིན་དེ་འབད་རུང་ར་སྟབས་མ་བདེཝ་མེད་ཟེར་ཞུ་ནི་ཨིན་ལགས། ཏེ་ད་རྩོད་ཟླ་འདི་གིས་མར་ཁོ་ར་ཕུན་ཚོགས་གླིང་ལས་ཞུ་ནི་དང་རྩོད་རྩ་འདི་གིས་བསམ་གྲུབ་ལྗོངས་མཁར་ལས་ཏེ་ཁྲིམས་ཀྱི་འདུན་ས་འདི་ནཱ་འདི་ང་བཅས་ཁྲིམས་ཀྱི་འདུན་སར་ཕྱག་ལཱ་གནང་མི་འདི་ཚུ་གི་ཁ་ཐུག་ལས་དང་རྩོད་དྲུང་འདི་ཚུ་གི་ཁ་ཐུག་ལས་རང་རང་སོ་སོའི་གི་རྩོད་གཞི་གི་ཐད་ཁར་ལྷོདཔ་ད་ལུ་ད་དུས་ཚོད་ཨ་ནེམ་ཅིག་ནང་ད་རེས་རྟ་རྒྱན་ཨིན་པ་ཅིན་རྟ་རྒྱན་འདི་ཨ་ནེམ་ཅིག་ནང་འབད་ནི་ཨིན་ཟེར། ཁྱེད་ར་ཡང་དུས་ཚོད་ཨ་ནེམ་ཅིག་ནང་ལུ་ཀྲིག་ཀྲི་སྦེ་བཞུགས་གནང་ཟེར། ཏེ་ཨ་ནེ་འབད་ཞིནམ་ད་ལས་དེ་ལས་ང་བཅས་ཨ་ནི་བི་ཌིའོ་ཀོན་ཕ་རེན་སིང་ཟེར་ལགས། ད་ཨ་ནི་གློག་ཐོག་གི་ཐོག་ལས་སྦེ་ཏེ་ད་ཨ་ནི་བི་ཌིའོ་བཟོ་ནི་གི་ཀྲིག་ཀྲི་མར་ཁོང་ར་གིས་བློ་སླབ་བཞག་སྦེ་འབད་ཞིནམ་ད་ལས་དེ་ལས་ང་བཅས་ནཱ་ལས་ཀྱིས་ཏེ་འཐུས་སྦེ་ཨ་ནེ་སྦེ་འབད་ནི་གི་ལམ་ལུགས་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་ང་རའི་ཁ་ཐུག་ལས་ད་དྲི་བ་ཟེར་ལོགས་སུ་ག་ནི་ཞུ་ནི་མེད། ད་གློག་ཐོག་རྩོད་གཞི་དང་འབྲེལ་བའི་གི་ཁ་ཐུག་ལས་ནཱ་གིས་དེ་ནང་ལུ་ཁ་སྐོང་རེ་གསུང་ནི་ཡོད་པ་ཅིན་ཐུང་ཀུ་ཅིག་ལགས། དེ་ལས་ནཱ་ལུ་གོ་སྐབས་ཕུལ་གེ། ལགས་སོ་ལགས། ཏེ་ད་ཅི་མ་ཚུད་མི་ཅིག་ཞུ་བ་ཅིན་ང་བཅས་གློག་ཐོག་རྩོད་གཞི་གི་རིམ་ལུགས་ནང་ལུ་གདམ་ཁ་གཉིས་ཡོད་ཟེར་ཞུ་ནི་ལགས། ཏེ་གདམ་ཁ་གཉིས་ཡོད་དགོ་མི་འདི་ཡང་ཡོད་མི་འདི་ཡང་གཅིག་འདི་ཏེ་གློག་ཐོག་རྩོད་གཞི་ཟེར་བའི་སྒང་ལས་སྙན་སེང་གི་སྐབས་ལུ་རྩ་ཕན་གཉིས་ཆ་ར་རྩོད་ཟླ་དང་རྩོད་རྩ་དང་རྩོད་ཟླ་གཉིས་ཆ་ར་ཏེ་ཁྲིམས་ཀྱི་འདུན་ས་ལུ་ཨིན་ཅི་མིན་ཅི་བཅར་མ་དགོཔ་སྦེ་མེན་ཟེར་ཞུ་ནི་ལགས། དཔེ་འབད་བ་ཅིན་རྩོད་རྩ་འདི་ཁྲིམས་ཀྱི་འདུན་སར་བཅར། ཏེ་རྩོད་ཟླ་ཁོ་ར་འདི་ཁྲིམས་ཀྱི་འདུན་སར་མ་བཅར་བར་སྦེ་ཡང་ཡིག་ཚང་ཅིག་ནང་ལས་ཡང་ཁོ་ར་གི་ཁྱིམ་ནང་ལས་སྦེ་འབད་དེ་རུང་གཟིམ་ཅུང་ནང་ལས་སྦེ་འབད་དེ་ར་འབད་རུང་ཏེ་འདི་གི་གདམ་ཁ་ཡང་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཕན་ཐོགས་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་རྩོད་གཞི་གློག་ཐོག་རྩོད་གཞི་གི་རིམ་ལུགས་འདི་མཐར་འཁྱོལ་ཅན་ཅིག་སྦེ་འགྱོ་དགོ་པ་ཅིན་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་ལཱ་འབད་དགོཔ་འདུག་ཟེར་ཞུ་ནི་ལགས། འདི་ཡང་ཏེ་འབྲུག་པའི་མི་སེར་ཚུ་གི་ཐུགས་བསམ་ལུ་ག་དེ་སྦེ་བཞེསཔ་སྨོ་ཟེར་བ་ཅིན་ད་ཁྲིམས་ཀྱི་འདུན་སར་བཅརཝ་ར་དྲག་ཟེར་ངོ་མ་སྦེ་བཅརཝ་དང་མ་བཅརཝ་མི་དྲག་ཡ་ཟེར་བའི་གི་ཐུགས་བསམ་བཞེས་དོ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་དེ་མནོ་ལུགས་འདི་ཏེ་བསྒྱུར་བཅོས་མ་རྐྱབ་པ་ཅིན་རྩོད་གཞིའི་རིམ་ལུགས་འདི་གནམ་མེད་ས་མེད་ཅིག་ར་ལག་ལེན་འཐབ་མི་མི་འོང་ནི་བཟུམ་ཅིག་སྦེ་མཇལཝ་མས། ཨ་ནི་འབད་ནི་འདི་གིས་ད་མ་པ་རྩོད་གཞི་ཁྲིམས་ཀྱི་འདུན་སར་བཅར་མ་དགོ་རུང་ར་རྩོད་གཞི་མཛད་ཐངས་དང་སྙན་སེང་གི་རིམ་པ་འདི་ཚུ་ག་ར་ཅོག་འཐདཔ་ལས་ཏེ་ཆ་མ་འདྲཝ་ག་ནི་ཡང་མེད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་བཅུད་བསྡུ་སྟེ་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། ད་གློག་ཐོག་རྩོད་བཤེར་གྱི་ཁེ་ཕན་ངོ་མ་འདི་ར་ག་ཅི་ཡོད་ཟེར་བ་ཅིན་འདི་ ངོ་མ་འདི་ར་ད་ཁྲིམས་ཀྱི་འདུན་སར་བཅར་མ་དགོ་པར་རང་རང་སོའི་ས་གོ་ནང་ལས་འབདཝ་ལས་བརྟེན་ཏེ་དུས་ཚོད་ཀྱི་ཁྱད་པར་འདུག་ལགས། ཟད་འགྲོ་གི་ཁྱད་པར་འདུག། ཁེ་ཕན་འདུག། དུས་ཚོད་ཀྱི་ཁེ་ཕན་འདུག། དེ་ནང་དེ་ཉིད་ལས་ད་ལྟོ་ཁེ་ཕན་ངོ་མ་ར་ག་ཅི་ཡོད་ཟེར་བ་ཅིན་ད་ལྟོ་ང་བཅས་ཀྱིས་ཁྲིམས་ཀྱི་འདུན་སར་བཅར་ཏེ་གི་སྦེ་རྩོད་གཞི་ཕྱེ་མི་འདི་ཚུ་གི་གྲངས་སུ་ལུ་ལ་ལུ་ཅིག་གིས་ད་རྩོད་རྩ་ཨིན་རུང་འདྲ་རྩོད་ཟླ་ཨིན་རུང་འདྲ་ད་ཁོང་གི་ངོ་སྤྲོད་ལག་ཁྱེར་གྱི་ཨང་འདི་ཚུ་ལགས། ཨ་ནི་འདི་ཚུ་འཛོལ་བའི་ཤུལ་ལས་ད་རྩོད་རྩ་གི་འདི་ད་ཁོང་ར་གིས་ཕུལ་ནི་འདི་གིས་ང་བཅས་ངོ་སྤྲོད་ལག་ཁྱེར་གྱི་འདྲ་པར་འདི་ཚུ་ལེན་དོ་བ་ལགས། ཨ་ནི་འབདཝ་ད་ལུ་ཁོང་རའི་གི་ཨིན་ཟེར་ང་བཅས་ཀྱིས་ཤེས་ཚུགས་པས་ལགས། དེ་འབདཝ་ད་རྩོད་ཟླ་གི་ཐད་ཁར་ལྷོདཔ་ད་ལུ་སྔོན་མ་ཁོང་ར་ད་གན་རྒྱ་བཟོ་བའི་ནམ་དུས་ཨིན་རུང་འདྲ་ཁོང་ར་འབྲེལ་བ་འཐབ་པའི་ནམ་དུས་ཨིན་རུང་འདྲ་ལགས། ཏེ་ཨ་ནི་ངོ་སྤྲོད་ལག་ཁྱེར་འདི་ཚུ་ཨང་འདི་ཚུ་སོ་སོ་བྱིན་སྦེ་འབདཝ་ད་ད་ལྟོ་ང་བཅས་ཀྱིས་མར་རྩོད་ཟླ་འདི་ཚུ་འཚོལ་སྦེ་འཚོལ་མ་ཐོབ་ད་ལུ་ཁྲིམས་ཀྱི་འདུན་ས་ལུ་དཀའ་ངལ་སྦོམ་ཅིག་ར་ཨ་ནི་ཟེར་ཞུ་ནི་ཨིན་ལགས། ད་གློག་ཐོག་རྩོད་བཤེར་གྱི་ཐད་ཁར་ད་རྩོད་གཞི་གི་ཐད་ཁར་ལྷོད་པའི་ནང་ལས་ང་བཅས་ཀྱི་རིམ་ལུགས་འདི་ནང་ལུ་ད་ངོ་སྤྲོད་ལག་ཁྱེར་གྱི་ཨང་འདི་ཕར་བཙུགསཔ་ཅིག་ར་ད་མི་ག་ཨིན་ན་འདི་ཕར་ལས་ང་བཅས་ཀྱིས་ད་ལྟོ་མི་རྩིས་ཀྱི་ནང་ལས་སྦེ་ལགས། ཕར་ལས་སྦེ་ཨ་ནི་ཁོང་རའི་གི་ད་ཌེ་ཊ་ཟེར་ཞུཝ་མས་ལགས། ད་ཨ་ནི་ཌི་ཊེལ་འདི་ཚུ་ག་ར་ཕར་ལས་ཁོང་གིས་ཕར་ལས་སྦེ་འབད་ནི་འདི་གིས་ད་ངོ་སྤྲོད་ལག་ཁྱེར་ལག་འཛོལ་ནི་ལོ་ལཱ་ཁག་སྦེ་ལ་ལུ་གིས་སོ་སོ་བཙུགས་ནི་ལོ་ཨ་ནི་འདི་ཚུ་ཡང་ག་ར་ཨ་ནི་གིས་སེལ་ཚུགས་ཟེར་ཨ་ནི་སྦེ་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རིས་ང་བཅས་ར་གློག་ཐོག་རྩོད་གཞི་གི་ཁ་ཐུག་ལས་ཏེ་གོ་བ་ཁ་གསལ་ཏོག་ཏོ་སྦེ་ར་ང་བཅས་ར་རྫོང་ཁག་ཁྲིམས་དྲུང་གི་རྩོད་འཛིན་འགོ་དཔོན་ཚེ་རིང་དབྱངས་སྒྲོན་དེ་ལས་མངོན་མཐོ་ཁྲིམས་དྲུང་གི་རྩོད་འཛིན་འགོ་དཔོན་སླ་ང་བསྟན་འཛིན་གཉིས་ནཱ་བྱོན་ཏེ་གི་སྦེ་ཏེ་གསལ་ཏོག་ཏོ་སྦེ་གསུངས་གནང་ཡི། ད་ཨ་ནི་ནང་ལུ་ང་བཅས་ར་མི་སེར་ཆ་ཁྱབ་ཀྱིས་ར་འབད་དེ་འབད་ས་ཅིག་རུང་ད་དེ་ནང་ལུ་མང་ཤོས་ཅིག་གིས་ཏེ་ད་ག་དེ་སྦེ་གློག་ཐོག་རྩོད་གཞི་གི་གོ་སྐབས་འདི་ག་དེ་སྦེ་ལེན་དགོཔ་ཨིན་ན་ཏེ་འདི་གིས་ཕན་ག་དེ་སྦེ་ཐོགསཔ་ཨིན་ན་འདི་ལག་ལེན་ག་དེ་སྦེ་འཐབ་ནི་ཨིན་ན་འདི་ཏེ་ད་མཁྱེན་འོང་ཟེར་ཞུ་ནི། ལ་ལུ་ང་བཅས་ར་མཐའ་ཟུར་ནང་ལས་ཕར་ཡོད་མི་གི་ད་ཡོངས་འབྲེལ་ད་ལྟོ་ཚུན་ཚོད་ཏེ་ཡོངས་འབྲེལ་གྱི་ཞབས་ཏོག་གནམ་མེད་ས་མེད་མ་ལེན་མི་ཏེ་དེ་ལས་འདི་ཚུ་དང་གནམ་མེད་ས་མེད་འབྲེལ་བ་མ་འཐབ་མི་ཆ་ཁྱབ་ཀྱིས་ཡ་ད་གློག་ཐོག་རྩོད་གཞི་གི་གོ་སྐབས་ཅིག་ལེན་ནི་ཨིན་ས་འདི་ག་དེ་སྦེ་འབད་དགོཔ་ཨིན་ན་མ་པ་ཕན་འདི་ཐོགས་ནི་ཨིན་མས་པ། ང་བཅས་ཕར་ལྟོ་ལངམ་ཛ་བ་ཤུབས་ཏེ་གི་སྦེ་ཏེ་ད་ཟས་ཚོགས་མ་ཧེ་ཟོཝ་དང་དེ་སྦེ་འགྱོ་མི་དགོ་པས། ལཱ་ལྟོ་ཆག་སྟེ་གི་སྦེ་དེ་འབདཝ་ད་ག་དེ་སྦེ་འབད་ནི་ཨིན་ན་ཟེར་ཏེ་ཐུགས་བཞེད་དེ་སྦེ་གནང་། ཐུགས་ཚ་གྱང་བཞེས་མི་དགོ་པས། རང་རང་སོ་སོ་གི་ས་གནས་གཞུང་གི་ས་གོ་ནང་སོང་སྟེ་གི་སྦེ་དེ་ལས་ད་རང་གི་ཁྱིམ་ཚང་ནང་ལུ་དེ་གི་སྐོར་ལས་མཁྱེན་མི་ཡོད་པ་ཅིན་དེ་ཚུ་དང་གཅིག་ཁར་འབྲེལ་བ་འཐབ། དེ་ནང་ལུ་མཁྱེན་མི་མེདཔ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་ས་གོ་ནང་སོང་སྟེ་གི་སྦེ་མི་སྡེ་ལྟེ་བའི་གི་ནང་ལུ་ཕྱག་ལཱ་མཛད་མི་གི་འགོ་དཔོན་དེ་ཚུ་དང་འབྲེལ་བ་འཐབ་སྟེ་གི་སྦེ་ད་ང་གློག་ཐོག་རྩོད་གཞི་གི་གོ་སྐབས་ལེན་ནི། ད་ནི་ང་ར་དེ་གི་གོ་སྐབས་དེ་ལེན་ནི་གི་དོན་ལས་ག་དེ་སྦེ་འབད་དགོཔ་ཨིན་ན་རྒྱབ་སྐྱོར་ཅིག་ཞུ་དགོ་པས་ཟེར་བ་ཅིན་དེ་ཚུ་རོགས་ནཱ་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ད་ལྟོ་ཚུན་ཚོད་སློབ་སྦྱོང་དེ་ཚུ་ཡང་བྱིན་ཏེ་གི་སྦེ་འདུག། ནཱ་ལས་ཕར་འཕྲོ་མཐུད་དེ་གི་སྦེ་ར་གནང་ནི་ཨིན་པས། ཁོང་དང་གཅིག་ཁར་འབྲེལ་བ་འཐབ་པ་ཅིན་གློག་ཐོག་རྩོད་གཞི་གི་ཞབས་ཏོག་དེ་ཏེ་ནཱ་བུ་གིས་སྤྱོད་ཚུགས་ནི་ཨིན་པས་ཟེར། གཅིག་ཁག་ཆེ་ཤོས་དེ་གློག་ཐོག་རྩོད་གཞི་གི་གོ་སྐབས་ལེན་པའི་གི་སྐབས་དེ་ལུ་རང་རང་སོ་སོ་གི་རྩོད་རྩ་དང་རྩོད་ཟླ་གི་ངོ་སྤྲོད་དེ་ཚུ་ཏེ་རང་སོ་སོ་གིས་ཁ་གསལ་ཏོག་ཏོ་སྦེ་ཏེ་འགོ་དང་འགོ་ལས་ར་ཕུལ་དགོཔ་དེ་ཁག་ཆེ། ཁག་ཆེཝ་ད་ལུ་ཏེ་དེ་ལས་གཅིག་གིས་གཅིག་འཚོལ་མ་ཐོབ་པར་སྡོད་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་ནི་དེ་གིས་དེ་ཚུ་ཐུགས་ལུ་བསྣམས་ཏེ་གི་སྦེ་མཛད་ནི་དེ་ཏེ་ཁག་ཆེཝ་ལས་བརྟེན་ཏེ་གི་སྦེ་གློག་ཐོག་རྩོད་གཞི་གི་ཏེ་རིམ་ལུགས་འདི་ནཱ་ལས་ཕར་ང་བཅས་ར་འབྲུག་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་ཕན་པ་སྦོམ་སྦེ་ར་འབྱུང་ཚུགས་པའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ།